ནི་དང་ཉམས་སྲུང་འབད་ནི་གི་དོན་ལུ་ཏེ་སྔར་སྲོལ་གྱི་ཉམས་སྲུང་ཐབས་ལམ་ཚུ་ལུ་བརྟེན་དགོ་དོ་ཡོདཔ་ལས་གདོང་ལེན་ཚུ་བྱུང་སྟེ་ར་ཡོདཔ་ཨིན་པས། དེ་ཡང་ཏེ་རང་ལུགས་ཀྱི་ཐབས་ལམ་ཚུ་བརྟེན་ཏེ་མེདཔ་ལས་སྐྱ་རྙིང་ཚུ་མེདཔ་ཐལ་ནི་གི་ཉེན་ཁ་འདུག་ཟེར་ཨིན་པས། ཏེ་དེ་གིས་སྦེ་གནད་དོན་འདི་ཚུ་སེལ་ནི་གི་དོན་ལས་བྲི་ཊིཤ་གཙུག་ལག་སློབ་སྡེ་ཚུ་ནང་ལས་ལེགས་སྦྱར་བ་ཚུ་གིས་འབྲུག་པའི་འགྲེམས་སྟོན་ཁང་ཉམས་སྲུང་འབད་མི་ཚུ་ལུ་ཏེ་སྲོལ་རྒྱུན་ཚན་རིག་གི་ཐབས་ཤེས་ཚུ་གི་སྐོར་ལས་སྦྱོང་བརྡར་ཚུ་བྱིན་དོ་ཡོདཔ་ཨིན་མས། Parallel. So it's on the same level. ལས་རིམ་འདི་ནང་སློབ་པ་བཏབ་ནི་དང་ཀར་བོན་ཌེ་ཊིང་ཚུ་རྩིས་ཏེ་ཚན་རིག་གི་དབྱེ་དཔྱད་ཐབས་ལམ་ཚུ་གི་སྐོར་ལས་ལག་ལེན་དངོས་བསྟར་གྱི་སྦྱོང་བརྡར་ཚུ་བྱིན་དོ་ཡོདཔ་ཨིན་མས། ཏེ་འགྲེམས་སྟོན་ཁང་གི་སྡེ་ཚན་དང་འཁྲིལཝ་ད་ཐབས་ལམ་འདི་ཚུ་གིས་སྐྱ་རྙིང་ཚུ་བརྟན་ཏོག་ཏོ་སྦེ་ངོས་འཛིན་འབད་ནི་དང་སྐྱ་རྙིང་གི་འབྱུང་ཁུངས་ཚུ་འཚོལ་ཞིབ་འབད་ནི་ནང་ཕན་ཐོགས་འབྱུང་ནི་མས་ཟེར་ཨིན་མས། དེ་མ་ཚད་སྐྱ་རྙིང་ཚུ་མེདཔ་ཐལ་ནི་གི་ཉེན་ཁ་མེད་པར་འབྱུང་ཁུངས་ཀྱི་སྐོར་ལས་ཡང་ཤེས་ཚུགས་ནི་ཨིན་མས། ད་རུང་ཚན་རིག་གི་ཐབས་ལམ་ཚུ་གིས་མཐའ་འཁོར་གནས་སྟངས་དང་སྐྱ་རྙིང་གི་ཁྱད་ཆོས་ཚུ་དབྱེ་དཔྱད་འབད་དེ་ཉམས་སྲུང་འབད་ཚུགས་ནི་ཨིནམ་ལས་སྐྱ་རྙིང་ཚུ་མེདཔ་མ་ཐལ་བའི་ཧེ་མ་ལས་བཀག་ཐབས་ཀྱི་ཐབས་ལམ་ཚུ་ལག་ལེན་འཐབ་ཚུགས་ནི་ཨིན་མས། We now have better tools to understand the material. འདས་པའི་ལོ་ཚུ་ནང་འཕྲུལ་རིག་གསརཔ་ཚུ་ཉམས་སྲུང་འབད་མི་ཚུ་ལུ་ཉམས་སྲུང་དང་སྲོལ་རྒྱུན་ཚན་རིག་དེ་ལས་རྒྱལ་རབས་ཞིབ་འཚོལ་གྱི་ལཱ་ཚུ་བསྒྱུར་བཅོས་འབད་ནི་ནང་ཁག་ཆེ་བའི་ལག་ཆས་ཅིག་སྦེ་ཐོན་ཏེ་ཡོད། དེ་ཡང་ཐོབ་དེ་ཚུ་གིས་ཅ་ཆས་ཚུ་ག་ཅི་ལས་བཟོ་ཡོདཔ་ཨིན་ན་དང་ག་དེ་སྦེ་བཟོ་ཡོདཔ་ཨིན་ན་དེ་ལས་ག་དེ་སྦེ་ལག་ལེན་འཐབ་ཨིན་ན་དང་ཐོན་སྐྱེད་ཚུ་ག་དེ་སྦེ་ཡར་དྲག་བཏང་ཚུགསཔ་ཨིན་ན་ཚུ་ཤེས་ཚུགས། Combating antiquity theft. ལས་རིམ་འདི་གི་དོན་ལུ་མ་དངུལ་རྒྱབ་སྐྱོར་འདི་ཡང་ཀུ་ཨིན་མེ་རི་གཙུག་ལག་སློབ་སྡེ་གིས་འབད་ནུག། ཏེ་རྒྱབ་སྐྱོར་འདི་གིས་གོ་བསྡུར་ཞལ་འཛོམས་དང་སྦྱོང་བརྡར་དེ་ལས་སྲོལ་རྒྱུན་ཚན་རིག་མཁས་པ་དང་ཀུ་ཨིན་མེ་རི་དང་ཀེམ་བྲིཇ་གཙུག་ལག་སློབ་སྡེ་ཚུ་ནང་ལས་མཁས་དབང་ཚུ་བརྩིས་ཏེ་རྒྱལ་སྤྱིའི་སྡེ་ཚན་གྱི་དོན་ལུ་འགྲོ་འགྲུལ་དང་སྡོད་སའི་ས་གོ་གི་འགྲོ་སོང་ཚུ་འགབ་དོ་ཡོདཔ་ཨིན་མས། Bhutan for us is an ideal partner to work with. It builds on ongoing འབྲུག་རྒྱལ་ཁབ་འདི་ང་བཅས་ཀྱི་མཉམ་འབྲེལ་པ་ལེགས་ཤོམ་ཅིག་ཨིན། དེ་གིས་སྦེ་ད་རེས་ཌོག་ཊར་ཨའི་ཤ་ཕོན་ཏེས་དང་འགྲེམས་སྟོན་ཁང་སྡེ་ཚན་གྱི་བར་ན་མཉམ་འབྲེལ་འབད་བའི་བསྒང་ར་ཡོདཔ་ཨིན། དེ་ཡང་འབྲུག་ལུ་སེམས་ཁར་བབ་པའི་དངོས་པོ་དང་ས་གནས་དེ་ལས་འགྲེམས་སྟོན་ཁང་ཚུ་ཡོདཔ་ལས་དབྱེ་དཔྱད་དང་ཉམས་སྲུང་འབད་ནི་ནང་ཕན་ཐོགས་ནི་མས། And which would benefit from additional resources for their analysis and conservation. ད་རེས་འབྲུག་ལུ་འགྲེམས་སྟོན་ཁང་སྡེ་ཚན་དང་གཅིག་ཁར་ཐོ་བཀོད་འབད་ཡོད་མི་འགྲེམས་སྟོན་ཁང་གསུམ་ཡོདཔ་ད་དེ་ཡང་སྤ་རོ་ལུ་འབྲུག་རྒྱལ་ཡོངས་འགྲེམས་སྟོན་ཁང་དང་ཀྲོང་གསར་ལུ་ཡོད་པའི་རྒྱལ་འཛིན་སྲོལ་རྒྱུན་འགྲེམས་སྟོན་ཁང་དེ་ལས་ཐིམ་ཕུག་ལུ་ཡོད་པའི་ཐག་རིང་འགྲེམས་སྟོན་ཁང་ཚུ་ཨིན་མས། ཏེ་ཁ་ཙ་ལས་ཐིམ་ཕུག་ལུ་སྦེ་ཉིན་གྲངས་10་གྱི་རིང་འགོ་འདྲེན་འཐབ་མི་གོ་བསྡུར་ཞལ་འཛོམས་འདི་ཀྲོང་གསར་དང་སྤ་རོ་ལུ་ཡང་འགོ་འདྲེན་འཐབ་ནི་ཨིན་མས། དེ་ཡང་སྲོལ་རྒྱུན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་འོག་ལུ་ཡོད་པའི་འགྲེམས་སྟོན་ཁང་སྡེ་ཚན་དང་ཀུ་ཨིན་མེ་རི་གཙུག་ལག་སློབ་སྡེ་དེ་ལས་ཀེམ་བྲིཇ་གཙུག་ལག་སློབ་སྡེ་ཚུ་གི་བར་ན་མཉམ་འབྲེལ་གྱི་ལས་རིམ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་རྣམ་རྒྱལ་དབང་འདུས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལ།